གྲྭ་ལས་མར་རིག་གཞུང་སློབ་རིམ་11པའི་ཆོས་ཚན་30པ་འདི་སློབ་སྟོན་འབད་ནི། དེ་ཡང་ཁ་ཙ་ཁ་ཉིནམ་གི་འཕྲོ་མཐུད་དེ་དོན་ཚན་གསུམ་པམ་འདི་ཨིན་ཟེར་ཞུ་ནི། ད་30པ་བཤད་པའི་གི་གནས་སྐབས་ནང་ལུ་ཏེ་བྱ་བྱེད་ཡི་གེ་རྣམ་གཞག་དང་སྦྱོར་ཚུལ་ཚིག་ཕྲད་ཀྱི་འཇུག་པ་ཟེར་གཉིས་བཤད་ནི་ཡོད་པའི་ནང་ལས་ཏེ་སྦྱོར་ཚུལ་ཚིག་ཕྲད་ཀྱི་འཇུག་པའི་སྐབས་ལུ་རྗེས་འཇུག་ལ་ལྟོས་པའི་ཕྲད་རྣམ་དབྱེ་དང་བཅས་པ་བཤད་པའི་ནང་ལས་ཏེ་སླར་བསྡུ་ལ་དོན་ཨི་དོན་འགལ་འདུ་ལྷག་བཅས་ཚུན་ཚོད་ཏེ་དོན་ཚན་དང་པམ་དང་གཉིས་པམ་ནང་ལུ་སློབ་སྟོན་འབད་ཚར་ཡི། ད་ད་རིས་ངེ་གི་དོན་ཚན་འདི་འབད་བ་ཅིན་བརྗོད་བདེའི་འབྱུང་ཁུངས་འབོད་སྒྲ་གསུམ་ཨིན་ཟེར་ཞུ་ནི། ད་དོན་ཚན་འདི་མཇུག་བསྡུ་བའི་སྒང་ལས་ཏེ་ཁྱེད་སློབ་ཕྲུག་ཚུ་གིས་ག་ཅི་ཤེས་ཚུགས་ཟེར་བ་ཅིན་ད་དང་པ་བརྗོད་བདེའི་འབྱུང་ཁུངས་འབོད་སྒྲ་ཚུ་གི་གོ་དོན་འགྲེལ་བཤད་འབད་ཚུགས། དེ་ལས་ཕྲད་ཚུ་གི་དབྱེ་བ་འཇུག་ཐངས་ཧ་གོ་སྟེ་བཤད་པ་རྐྱབ་ཚུགས། ཏེ་གསུམ་པ་འདི་འབད་བ་ཅིན་ཕྲད་ཚུ་གི་དཔེ་བརྗོད་ཚུ་ཚུལ་མཐུན་སྦེ་རྐྱབ་ཚུགས། ད་ནཱ་ལས་མར་དོན་ཚན་རེ་རེ་བཞིན་དུ་སྦེ་ང་གིས་ནཱ་ལས་བཤད་པ་རྐྱབ་དོ་ཅིག་འབད་བ་ཅིན་ཏེ་དོན་ཚན་དང་པ་འདི་བརྗོད་བདེ་གི་སྐོར་ལས་བཤད་ནི། ད་བརྗོད་བདེ་བཤད་པའི་གི་གནས་སྐབས་ནང་ལུ་ད་དེ་ནང་ལུ་ཕྲད་དང་གོ་དོན་དེ་ལས་སྦྱོར་ཚུལ་འདི་ཚུ་དཔེ་དང་བཅས་པའི་ནང་ལས་མར་རིམ་པ་བཞིན་དུ་སྦེ་བཤད་ནི། དང་པ་བརྗོད་བདེ་ཟེར་མི་འདི་ག་བཟུམ་ཅིག་ལུ་གོ་ནི་སྨོ་ཟེར་བ་ཅིན་ད་གཞི་གཅིག་ལས་ཚིག་དོན་ལེ་ཤ་ཕར་ཆད་བཏང་ནི་དང་ཚིག་དོན་ལེ་ཤ་ཅིག་མར་མཇུག་གཅིག་ལུ་བསྡུ་བཞག་མི་ཅིག་ལུ་བརྗོད་བདེ་ཟེར་གོ་ནི་མས། ད་ལེགས་བཤད་ལྗོན་དབང་ལས་ག་དེ་སྦེ་བཀོད་བཞག་ནུག་ཟེར་བ་ཅིན་གམ་གམ་དམ་དམ་བམ་མམ་མམ་རམ་ལམ་སམ་དམ་བརྗོད་བདེ་སྟེ་སྦྱོར་ཚུལ་སླར་བསྡུའི་སྐབས་དང་མཚུངས་ཟེར། ད་བརྗོད་བདེ་ལུ་ཕྲད་ག་དེམ་ཅིག་ཡོདཔ་སྨོ་ཟེར་བ་ཅིན་ཕྲད་11། དེ་ཡང་གམ་ངམ་དམ་ནམ་བམ་མམ་འམ་རམ་ལམ་སམ་དམ་ད་ཨ་ནི་11འདི་བརྗོད་བདེ་གི་ཕྲད་ཨིན། ཏེ་ད་སྦྱོར་ཚུལ་འདི་སླར་བསྡུ་དང་གཅིག་ཁར་ག་དེ་སྦེ་འདྲཝ་སྨོ་ནཱ་ལས་མར་དཔེ་དང་བཅས་སྦེ་བཤདཔ་འདྲཝ་ཅིག་འབད་བ་ཅིན་ད་རྗེས་འཇུག་ག་གི་མཐའ་མ་ལུ་སླར་བསྡུ་གི་ཕྲད་གོ་ཐོབ་དོ་བཟུམ་སྦེ་ནཱ་བརྗོད་བདེ་གི་སྐབས་ལུ་ཡང་ཏེ་རྗེས་འཇུག་ག་གི་མཐའ་མ་ལུ་གམ། ཏེ་དཔེ་འབད་བ་ཅིན་རྟ་གམ་མི་རྟག་ཟེར། ཏེ་རྗེས་འཇུག་ང་གི་མཐའ་མ་ལུ་ངམ། ད་གི་མཐའ་མ་དམ། ན་གི་མཐའ་མ་ནམ་སྦེ་རིམ་པ་བཞིན་དུ་སྦེ་ཏེ་རྗེས་འཇུག་ས་ཚུན་ཚོད་ས་གི་མཐའ་མ་ལུ་སམ་སམ་ཐོབ་སྦེ་འཇུགཔ་ཨིན་ཟེར་ཞུ་ནི། དེ་ལས་སླར་བསྡུའི་སྐབས་ལུ་ད་གི་ཏོ་དང་མཐའ་མེད་འོ་ཟེར་འཇུག་དོ་བཟུམ་སྦེ་ཏེ་ནཱ་བརྗོད་བདེ་གི་སྐབས་ལུ་ད་དྲག་ཅན་གྱི་མཐའ་མ་ལུ་ཏམ་དང་ཏེ་མཐའ་མེད་ཀྱི་མཐའ་མ་ལུ་འམ་འདི་འཇུགཔ་ཨིན། དཔེ་འབད་བ་ཅིན་མཐའ་མེད་ཀྱི་མཐའ་མ་ལུ་འགྲོའམ་མི་འགྲོ་ཟེར། ཏེ་ད་དྲག་ཅན་གྱི་མཐའ་མ་ལུ་ཕྱི་ནས་ཏམ་ཟེར་ཨ་ནི་སྦེ་འཇུགཔ་ཨིན། ད་ནཱ་ལས་མར་བརྗོད་བདེ་གི་འཇུག་ཡུལ་གྱི་སྐོར་ལས་བཤདཔ་འདྲཝ་ཅིག་འབད་བ་ཅིན་བརྗོད་བདེ་ལུ་འཇུག་ཡུལ་ག་དེམ་ཅིག་ཡོདཔ་སྨོ་ཟེར་བ་ཅིན་བཞི་ཡོད། དེ་ཡང་དང་པ་བརྗོད་པ། གཉིས་པ་སྡུད་པ། གསུམ་པ་དྲི་བ་ལ་འཇུག་པ། དེ་ལས་བཞི་པ་ཐེ་ཚོམ་ལ་འཇུག་པ་བཞི་ཨིན་ཟེར་ཞུ་ནི། ད་འདི་ཚུ་རེ་རེ་བཞིན་དུ་ནཱ་ལས་མར་བཤད་པ་དང་བཅས་སྦེ་ཞུཝ་འདྲཝ་ཅིག་འབད་བ་ཅིན་དང་པ་བརྗོད་པ་ལ་འཇུག་པ། ད་བརྗོད་པ་ཟེར་མི་འདི་ག་བཟུམ་ཅིག་ལུ་གོཝ་སྨོ་ཟེར་བ་ཅིན་དབྱེ་གཞི་གཅིག་གི་ཐོག་ལས་དབྱེ་བའི་རྣམ་གྲངས་ལེ་ཤ་ཅིག་ཕར་ཏེ་ཆད་བཏང་མི་ཅིག་ལུ་བརྗོད་པ་ཟེར་གོཝ་མས། དཔེར་ན་ཕྱོགས་བཞི་ནི་ཤར་རམ་ལྷོའམ་ནུབ་བམ་བྱང་ངོ་ཟེར་བའི་གནས་སྐབས་ནང་ལུ་ད་དབྱེ་གཞི་ཕྱོགས་བཞི་ལས་དབྱེ་བའི་རྣམ་གྲངས་ལེ་ཤ་ཅིག་ཕར་ཤར་ལྷོ་ནུབ་བྱང་ཟེར་ཏེ་དབྱེ་བའི་རྣམ་གྲངས་ལེ་ཤ་ཅིག་ཆད་བཞག་མི་འདི་ལུ་བརྗོད་པ་ཟེར་གོཝ་མས། དེ་བཟུམ་སྦེ་ར་དཔེ་གཞན་ཅིག་བཀོད་པ་ཅིན་ཆོས་ཉིད་ནི་འདུས་བྱས་སམ་འདུས་མ་བྱས་སོ་ཟེར། ད་འཇུག་ཡུལ་གཉིས་པ་འདི་ག་ཅི་སྨོ་ཟེར་བ་ཅིན་སྡུད་པ་ལ་འཇུག་པ། ད་སྡུད་པ་ལ་འཇུག་པ་ཟེར་མི་ག་བཟུམ་ཅིག་ལུ་གོ་ནི་སྨོ་ཟེར་བ་ཅིན་ཕར་ཆད་ཚར་ཚར་བའི་དབྱེ་བའི་རྣམ་གྲངས་འདི་ཚུ་མར་མཇུག་ལུ་གཞི་གཅིག་གི་སྟེང་ལུ་བསྡུ་བཞག་མི་ཅིག་ལུ་སྡུད་པ་ཟེར་གོཝ་ཨིན་པས། དཔེར་ན་མིག་གམ་རྣའམ་སྣའམ་ལུས་སམ་ལྕེ་བཅས་ནི་དབང་པོ་ལྔ་ཡིན། དེ་ག་དེ་སྦེ་སྡུད་པ་སྦེ་འཇུགཔ་སྨོ་ཟེར་བ་ཅིན་ད་ཕར་མིག་རྣ་སྣ་ལྕེ་ལུས་འདི་ཕར་ཆད་བཞག་མི་འདི་མར་མཇུག་ལུ་དབང་པོ་ལྔ་ཨིན་ཟེར་བསྡུ་བཞག་མི་ཅིག་ལུ་ཏེ་སྡུད་པ་ལ་འཇུག་པ་ཟེར། དེ་བཟུམ་སྦེ་ཤར་རམ་ལྷོའམ་ནུབ་བམ་བྱང་ནི་ཕྱོགས་བཞི་ཡིན། འཇུག་ཡུལ་གསུམ་པ་འདི་འབད་བ་ཅིན་དྲི་བ་ལ་འཇུག་པ། ད་དྲི་བ་ལ་འཇུག་པ་ཟེར་མི་འདི་ག་བཟུམ་ཅིག་ལུ་གོ་ནི་སྨོ་ཟེར་བ་ཅིན་ཕར་ལོགམ་ལུ་དྲི་བ་བཀོད་པའི་གི་དོན་ལུ་འཇུག་མི་ཅིག་ལུ་ཏེ་དྲི་བ་ལ་འཇུག་པ་ཟེར། དཔེར་ན་ཕྱོགས་བཞི་ནི་གང་དག་ཡིན་ནམ་ཟེར་ཕར་བརྗོད་བདེ་གི་ཕྲད་ནམ་འདི་སྦྱར་བའི་སྒང་ལས་ཏེ་ཕར་དྲི་བ་བཀོད་པའི་གི་དོན་ལུ་འཇུག་མི། དེ་བཟུམ་སྦེ་ར་ཁྱོད་ཀྱིས་ཡི་གེ་བྲིས་སམ་ཟེར། ངེས་གཏན་ཡིན་ནམ་ཟེར། ཏེ་འཇུག་ཡུལ་བཞི་པ་འདི་འབད་བ་ཅིན་ཏེ་ཐེ་ཚོམ་ལ་འཇུག་པ། ད་ཐེ་ཚོམ་ཟེར་བའི་སྒང་ལས་ར་ཕར་ད་ཨིན་ན་མེན་ན་ཟེར་བའི་གི་ཐ་སྙད་ཀྱི་ཐོག་ལུ་ཕར་དོགས་པ་ཟ་བ་ཡང་ཅིན་ཐེ་ཚོམ་ཟཝ་སྦེ་སྟོན་མི་ཅིག་ལུ་ཐེ་ཚོམ་ལ་འཇུག་པ་ཟེར། དཔེ་འབད་བ་ཅིན་བྱ་བ་བརྩམས་ན་མཐར་ཕྱིན་ནམ་མི་ཕྱིན་ཟེར། ང་གིས་ལཱ་འདི་འབདཝ་འདྲཝ་ཅིག་འབད་བ་ཅིན་མཐར་ཕྱིན་ཚུགས་ག་སྨོ་ཟེར་བཟུམ་སྦེ་ཐེ་ཚོམ་སྐྱེ་མི་ཅིག་ལུ་ཏེ་ཐེ་ཚོམ་ལ་འཇུག་པ། དེ་བཟུམ་སྦེ་ར་བསམ་དོན་འདི་འགྲུབ་བམ་མི་འགྲུབ་ཟེར་ཨ་ནི་སྦེ་འཇུགཔ་ཨིན་ཟེར་ཞུ་ནི། ད་ནཱ་ལས་མར་བརྗོད་བདེ་བཤད་པའི་གི་ནང་ལུ་དང་པ་བརྗོད་བདེ་ཟེར་མི་འདི་ག་བཟུམ་ཅིག་ཨིན་ན། དེ་ལས་བརྗོད་བདེ་གི་ཕྲད་11འདི་ག་ཅི་ར་ཨིན་ན། དེ་ལས་བརྗོད་བདེ་ལུ་འཇུག་ཡུལ་ག་དེམ་ཅིག་ཡོདཔ་ཨིན་ན་ཏེ་ནཱ་ལས་མར་བཤད་ཚར་ཡི་ཟེར་ཞུ་ནི། ད་དོན་ཚན་གཉིས་པ་འདི་འབད་བ་ཅིན་འབྱུང་ཁུངས་ཀྱི་སྐོར་ལས་བཤད་ནི། འབྱུང་ཁུངས་བཤད་པའི་གི་ནང་ལུ་ཡང་ད་འབྱུང་ཁུངས་ཀྱི་ཕྲད་དང་གོ་དོན་ཏེ་དེ་གི་སྦྱོར་ཚུལ་འདི་ཚུ་དཔེ་དང་བཅས་པའི་ནང་ལས་མར་བཤད་ནི། དང་པ་འབྱུང་ཁུངས་ཟེར་མི་འདི་ག་བཟུམ་ཅིག་ལུ་གོ་ནི་སྨོ་ཟེར་བ་ཅིན་ཆོས་ག་ཅི་ར་ཨིན་རུང་དེ་འབྱུང་ས་གི་ཁུངས་ངོ་མ་ཡང་ན་གནས་སྐབས་ཅིག་དེ་ལས་བྱུང་དོ་བཟུམ་སྦེ་སྟོན་མི་ཅིག་ལུ་ཏེ་འབྱུང་ཁུངས་ཟེར་བཤདཔ་ཨིན་མས། ཏེ་རྩ་བ་ག་དེ་སྦེ་བཀོད་བཞག་ནུག་ཟེར་བ་ཅིན། ནད་ལས་འབྱུང་ཁུངས་འགའ་འདུས་ཏེ། འབྱུང་ཁུངས་དངོས་ལ་གང་སྦྱར་ཐད། རིགས་མཐུན་འགའ་ནས་མི་མཐུན་ལས། འདུས་ལ་ནད་འདྲ་ཁོ་ནར་འགྱུར་ཟེར། ད་འབྱུང་ཁུངས་ཀྱི་ཐད་འདི་འབད་བ་ཅིན་ནད་དང་ལས་གཉིསཔོ་འདི་ཨིན་ཟེར་ཞུ་ནི། ཏེ་འབྱུང་ཁུངས་ཀྱི་འཇུག་ཡུལ་འདི་འབད་བ་ཅིན་ཏེ་འབྱུང་ཁུངས་དངོས་ཆ་འདྲ་བ་རྒྱུ་མཚན་ལ་འཇུག་པ་དགར་བ་འདུས་པ་ཟེར་ལྔ་ལུ་འཇུག་ཨིན། ད་ནཱ་ལས་མར་འབྱུང་ཁུངས་ཀྱི་འཇུག་ཡུལ་རེ་རེ་བཞིན་དུ་བཤདཔ་འདྲཝ་ཅིག་འབད་བ་ཅིན་དང་པ་འབྱུང་ཁུངས་དངོས། འབྱུང་ཁུངས་དངོས་ཟེར་མི་འདི་ག་བཟུམ་ཅིག་ལུ་གོ་ནི་སྨོ་ཟེར་བ་ཅིན་ཏེ་ཕར་འབྱུང་ས་གི་ཁུངས་ངོ་མ་སྟོན་མི་ཅིག་ལུ་འབྱུང་ཁུངས་དངོས་ཟེར། དཔེར་ན་བ་ལས་འོ་མ་ཟེར་བའི་གནས་སྐབས་ནང་ལུ་ཏེ་འོ་མ་འདི་ཨོམ་འདི་འབྱུང་ས་གི་ཡུལ་འདི་བ་ལས་དངོས་སུ་སྦེ་ཐོན་ནི་ཡོད་ནི་འདི་གིས་དེ་ལུ་ཏེ་འབྱུང་ཁུངས་དངོས། དེ་བཟུམ་སྦེ་ར་དཔེར་ན་མ་ནས་བུ་ཟེར། ཏེ་འཇུག་ཡུལ་གཉིས་པ་འདི་འབད་བ་ཅིན་འབྱུང་ཁུངས་ཆ་འདྲ་བ། ད་འབྱུང་ཁུངས་ཆ་འདྲ་བ་ཟེར་མི་འདི་ག་བཟུམ་ཅིག་ལུ་གོ་ནི་སྨོ་ཟེར་བ་ཅིན་ཏེ་གནས་སྐབས་ཅིག་ཕར་ལས་ཐོན་དོ་བཟུམ་སྦེ་སྟོན་ནི་ཡོད་ནི་འདི་གིས་དེ་ལུ་འབྱུང་ཁུངས་ཆ་འདྲ་བ། དཔེར་ན་མེ་ལས་མདངས་ཟེར་བའི་གནས་སྐབས་ནང་ལུ་ད་མེ་འདི་མེ་ཆ་ནང་ལས་ཐོན་འགྱོ་བའི་གི་ནམ་དུས་ལུ་ད་མེ་འདི་འབྱུང་ས་འདི་མེ་ཆ་ནང་མེན་པས། ད་ལྟོ་གནས་སྐབས་ཅིག་ཕར་ཐོན་འགྱོ་བའི་ནམ་དུས་ལུ་ཏེ་ཁོ་མེ་ཆ་ནང་ལས་ཐོན་དོ་བཟུམ་སྦེ་མཐོང་ནི་འདི་གིས་ཏེ་དེ་ལུ་འབྱུང་ཁུངས་ཆ་འདྲ་བ་སྦེ་བཞགཔ་ཨིན། དེ་བཟུམ་སྦེ་ཁང་པ་ནས་མེ་དེ་ལས་ཤིང་ལས་བྱ་ཟེར། ཏེ་འཇུག་ཡུལ་གསུམ་པ་འདི་འབད་བ་ཅིན་ཏེ་འབྱུང་ཁུངས་རྒྱུ་མཚན་སྟོན་པ། ད་རྒྱུ་མཚན་སྟོན་པ་ཟེར་མི་འདི་ཕར་ཏེ་རྒྱུ་མཚན་བཀོད་ནི་ཅིག་མས། དཔེར་ན་དུ་བ་ལས་མེ་ཤེས་ཟེར། ཏེ་ནཱ་ལས་ཕར་ད་ལྟཝ་ད་ཕར་ལུ་དུ་པ་ཅིག་འཁྱིད་སྡོད་ས་མཐོང་པ་ཅིན་ཕར་དུ་པ་མཐོང་བ་ལས་བརྟེན་ཏེ་གིས་སྦེ་ནཱ་ཤེས་པ་ག་ཅི་བྱུངམ་སྨོ་ཟེར་བ་ཅིན་ཏེ་ཕར་མེ་ཨིནམ་འདི་མེ་ཡོདཔ་ཨིནམ་འདི་ཤེས་པས་པ། ད་ཨ་ནི་བཟུམ་ཅིག་ལུ་ཏེ་རྒྱུ་མཚན་སྟོན་པ་ཟེར། དེ་ལས་འཇུག་ཡུལ་བཞི་པ་དང་ལྔ་པ་འདི་འབད་བ་ཅིན་ཏེ་དགར་བ་དང་འདུས་པ། ད་འཇུག་ཡུལ་བཞི་པ་དགར་བའི་བཤད་པའི་གི་གནས་སྐབས་ནང་ལུ་ཡང་རྩ་བ་ག་དེ་སྦེ་བཀོད་བཞག་ནུག་ཟེར་བ་ཅིན་རིགས་མཐུན་དགར་ནས་མི་མཐུན་ལས་ཟེར། ད་རིགས་མཐུན་པ་ལུ་ཕྲད་ནས་ལས་གཉིས་ལས་ནས་སྒྲ་འདི་འཇུག་ནི་དང་མི་མཐུན་པ་ལུ་ལས་སྒྲ་འདི་འཇུགཔ་ཨིན་ཟེར་ཞུ་ནི། ཏེ་དང་པ་རིགས་མཐུན་དགར་བ་ཟེར་མི་འདི་ག་བཟུམ་ཅིག་ལུ་གོ་ནི་སྨོ་ཟེར་བ་ཅིན་དགར་གཞི་རིགས་མཐུན་པ་ལས་དགར་གཞི་ཅིག་ལོགས་སུ་བཏོན་བཞག་མི་ཅིག། དཔེར་ན་ཤིང་གི་ནང་ནས་ཙན་དན་ཕྲ་ཟེརཝ་ད་ལུ་ད་དགར་གཞི་ད་ཤིང་ཟེར་བཀོད་བཞག་ཞིནམ་ལས་ད་ཕར་དགར་གཞི་ལོགས་སུ་ག་དེ་སྦེ་བཏོན་བཞག་ནུག་ཟེར་བ་ཅིན་ཏེ་ཙན་དན་གྱི་ཤིང་འདི་ཕྲ་ཟེར་ད་ཨ་ནི་བཟུམ་སྦེ་བཀོད་བཞག་མི་ཅིག་ལུ་ཏེ་རིགས་མཐུན་དགར་བ། ཏེ་ཨ་ནི་ཕྲད་འདི་འབད་བ་ཅིན་ནས་སྒྲ་རྐྱངམ་ཅིག་འཇུག་ཟེར་མི། དེ་ལས་རིགས་མི་མཐུན་པ་དགར་བ་ཟེར་མི་འདི་ག་བཟུམ་ཅིག་ལུ་གོ་ནི་སྨོ་ཟེར་བ་ཅིན་དགར་གཞི་རིགས་མི་མཐུན་པ་གཉིས་ལས་ཏེ་དགར་གཞི་ཅིག་ལོགས་སུ་བཏོན་བཞག་མི། དཔེར་ན་དངུལ་ལས་གསེར་གོང་ཆེ། ད་གསེར་དང་དངུལ་གཉིས་འདི་རིགས་མི་མཐུན་པ་སྦེ་བཀོད་བཞག་ཞིནམ་ད་ཕར་ཏེ་གསེར་འདི་གོང་ཆེ་ཟེར་ཕར་ལོགས་སུ་སྦེ་བཀའ་བཏང་མི་ཅིག་ལུ་ཏེ་ལས་སྒྲ་རིགས་མི་མཐུན་པ་དགར་བ་ཟེར། ད་དགར་བ་ལུ་ཡང་དབྱེ་བ་བཞི་ཡོད་མི་རེ་རེ་བཞིན་དུ་སྦེ་བཤད་པ་ཅིན་དང་པ་རིགས་དགར་བ། བྱ་བ་དགར་བ། ཡོན་ཏན་དགར་བ། རྫས་དགར་བ་ཟེར་བཞི་ཡོད། དེ་རེ་རེ་ལུ་ཡང་ནང་གསེས་ཀྱི་དབྱེ་བ་གསུམ་ཡོད། དེ་ཡང་མཆོག་ཏུ་དགར་བ། དམན་པ་དགར་བ། ཐ་དད་དགར་བ་ཟེར། ད་མཆོག་ཏུ་དགར་བ་ཟེར་མི་འདི་ག་བཟུམ་ཅིག་ལུ་གོ་ནི་སྨོ་ཟེར་བ་ཅིན་དགར་གཞི་གཅིག་དང་གི་ནང་ལས་དགར་གཞི་ལེགས་ཤོམ་ཅིག་ལོགས་སུ་བཏོན་མི་ཅིག་ལུ་མཆོག་ཏུ་དགར་བ་ཟེར། དེ་བཟུམ་སྦེ་དམན་པ་དགར་བ་ཟེར་བ་ཅིན་དགར་གཞི་གཅིག་དང་གི་ནང་ལས་ཏེ་དགར་གཞི་དམན་པ་སྦེ་ཡོད་མི་ཅིག་ལོགས་སུ་བཏོན་མི་ཅིག་ལུ་དམན་པ་དགར་བ་ཟེར། ཏེ་ཐ་དད་དགར་བ་ཟེར་མི་འདི་ག་བཟུམ་ཅིག་ལུ་གོ་ནི་སྨོ་ཟེར་བ་ཅིན་དགར་གཞི་དང་དགར་ཆོས་ཏེ་སོ་སོ་ཨིནམ་སྟོན་མི་ཅིག་ལུ་ཐ་དད་དགར་བ་ཟེར། ད་རིགས་དགར་བ་ཟེར་མི་འདི་ག་བཟུམ་ཅིག་ལུ་གོ་ནི་སྨོ་ཟེར་བ་ཅིན་རིགས་ཀྱི་ཐོག་ལས་སྦེ་ཏེ་ཕར་སོ་སོ་ལོགས་སུ་བཏོན་བཞག་མི་ཅིག་ལུ་རིགས་དགར་བ་ཟེར། དེ་ཡང་དཔེ་འབད་བ་ཅིན་མི་རྣམས་ཀྱི་ནང་ནས་ས་སྐྱོང་མཆོག་ཟེར་མཆོག་ཏུ་དགར་བ། ལྷ་ལས་མི་དམན་ཟེར་བ་ཅིན་དམན་པ་དགར་བ། དེ་ལས་མི་ལས་ལྷ་ནི་ཐ་དད་དོ་ཟེར་བ་ཅིན་ཐ་དད་དགར་བ་ལུ་འཇུག་ནི། ཏེ་དེ་བཟུམ་སྦེ་དགར་བ་གཉིས་པ་འདི་འབད་བ་ཅིན་བྱ་བ་དགར་བ། བྱ་བ་དགར་བ་ཟེར་བ་ཅིན་ཏེ་ལཱ་འབད་ཐངས་ཀྱི་སྒོ་ལས་སྦེ་ཏེ་ལོགས་སུ་བཏོན་བཞག་མི་ཅིག་ལུ་བྱ་བ་དགར་བ་ཟེར། དེ་ཡང་ལས་སྡིག་པ་བྱས་པ་ལས་དགེ་བ་བྱས་པ་ནི་མཆོག་ཟེར་བ་ཅིན་མཆོག་ཏུ་དགར་བ། དགེ་བ་བྱས་པ་ལས་སྡིག་པ་བྱས་པ་ནི་ཐ་མ་ཟེར་བ་ཅིན་དམན་པ་དགར་བ། ཕྱག་འཚལ་བ་ལས་དཔེ་ཆ་ཀློག་པ་ནི་ཐ་དད་དོ་ཟེར་བ་ཅིན་ཐ་དད་དགར་བ་ལུ་དེ་སྦེ་འཇུག་ནི་ཨིན་ཟེར་ཞུ་ནི། དེ་ལས་དགར་བ་གསུམ་པ་འདི་འབད་བ་ཅིན་ཡོན་ཏན་དགར་བ། ད་ཡོན་ཏན་དགར་བ་ཟེར་བ་ཅིན་ཏེ་ཁྱད་ཆོས་ཀྱི་སྒོ་ལས་སྦེ་ཕར་ལོགས་སུ་བཏོན་བཞག་མི་ཅིག་ལུ་གོ་ནི་ཨིན་པས། དེ་ཡང་དཔེར་ན་དཀར་པོ་ལས་ངུར་སྨྲིག་མཛེས་ཟེར་བ་ཅིན་མཆོག་ཏུ་དགར་བ། དཀར་པོ་ལས་ནག་པོ་དམན་ཟེར་བ་ཅིན་དམན་པ་དགར་བ། དེ་ལས་དམར་པོ་ལས་སེར་པོ་ཐ་དད་ཟེར་བ་ཅིན་ཐ་དད་དགར་བ་ལུ་དེ་སྦེ་འཇུག་ནི་ཨིན་ཟེར་ཞུ་ནི། དེ་ལས་ད་དགར་བ་བཞི་པ་འདི་འབད་བ་ཅིན་རྫས་དགར་བ། ཏེ་རྫས་དགར་བ་ཟེར་བ་ཅིན་ད་དངོས་པོ་གི་སྒོ་ལས་སྦེ་ཏེ་ལོགས་སུ་བཏོན་བཞག་མི་ཅིག་ལུ་རྫས་དགར་བ་ཟེར་གོ་ནི་ཨིན་པས། དེ་ཡང་གཟི་མིག་གཉིས་པ་ལས་གསུམ་པ་གོང་ཆེ་ཟེར་བ་ཅིན་མཆོག་ཏུ་དགར་བ། གསེར་ལས་དངུལ་གོང་ཉུང་ཟེར་བ་ཅིན་དམན་པ་དགར་བ། གསེར་ལས་དངུལ་ཐ་དད་དོ་ཟེར་བ་ཅིན་ཐ་དད་དགར་བ། ཏེ་དགར་བ་ཏེ་མཆོག་དམན་ཐ་དད་འདི་ཨ་ནི་སྦེ་འཇུག་ནི་ཨིན་ཟེར་ཞུ་ནི། ད་འབྱུང་ཁུངས་ཀྱི་འཇུག་ཡུལ་མཇུག་ར་ག་ཅི་སྨོ་ཟེར་བ་ཅིན་འདུས་པ་ལ་འཇུག་པ་འདི་ཨིན་མས། ད་འདུས་པ་ལ་འཇུག་པ་འདི་ཡང་འདུས་ལ་ནས་སྒྲ་ཁོ་ནར་འཇུག་ཟེར། ད་འབྱུང་ཁུངས་ཀྱི་ཕྲད་ནས་ལས་གཉིས་ཡོད་ས་ལས་ཏེ་འདུས་པ་ལ་འཇུག་པའི་གནས་སྐབས་ལུ་ནས་སྒྲ་རྐྱངམ་ཅིག་འཇུགཔ་ཨིན་ཟེར་མས། ད་འདུས་པ་ལ་འཇུག་པའི་གི་སྐབས་ལུ་འཇུག་ཡུལ་ག་དེམ་ཅིག་ཡོད་ཟེར་བ་ཅིན་ཡུལ་འདུས་པ། དུས་བསྡུས་པ་དངོས་པོ་བསྡུས་པ་ཟེར་འཇུག་ཡུལ་གསུམ་ཡོད། ད་ཡུལ་བསྡུས་པ་འདི་འབད་བ་ཅིན་ཀྲོང་གསར་ནས་ཐིམ་ཕུག་བར་ཟེར། ཏེ་ཡུལ་འདི་ཚུ་བར་ན་བསྡུ་བཞག་ནི། དེ་བཟུམ་སྦེ་ལྷ་ཡུལ་ནས་མི་ཡུལ་ཚུན་ཟེར། ཏེ་འཇུག་ཡུལ་གཉིས་པ་འདི་འབད་བ་ཅིན་དུས་བསྡུས་པ་ཨིན་མས། འདི་ཡང་ད་དུས་ཚོད་འདི་ཚུ་ནང་ན་བསྡུ་བཞག་མི། དཔེར་ན་གནའ་ནས་ད་བར་ཟེར། དང་ཕུ་ལས་ད་ལྟོ་ཚུན་ཚོད་ཀྱི་བར་ན་ཟེར། དེ་ལས་སྐྱེས་ནས་མ་ཤི་ཚུན་གྱི་རིང་ཟེར་བ་ཅིན་ད་སྐྱེས་ཞིནམ་ལས་མ་ཤི་ཚུན་གྱི་རིང་གི་དུས་ཚོད་འདི་ཚུ་ག་ར་བསྡུ་བཞག་མི་ཅིག་ལུ་དུས་བསྡུས་པ་ཟེར། དེ་ལས་འཇུག་ཡུལ་གསུམ་པ་འདི་དངོས་པོ་བསྡུས་པ། ཏེ་དངོས་པོ་བསྡུས་པ་ཟེར་མི་འདི་ཡང་མགོ་ནས་རྐང་པའི་བར་ཟེར་ད་མགུ་ལས་མར་རྐངམ་ཚུན་ཚོད་ཀྱི་བར་ན་ཡོད་མི་གི་ཏེ་གཟུགས་ཀྱི་ཆ་ཤས་གཞན་ག་ནི་ཡང་མ་སླབ་པར་ག་ར་ཏེ་བསྡུ་བཞག་མི་ཅིག་ལུ་དངོས་པོ་བསྡུས་པ། དེ་བཟུམ་སྦེ་ར་གོས་ཆེན་ནས་ཁ་ཤའི་བར་ཟེར་འདི་ནང་ཡོད་མི་གི་ཏེ་དངོས་པོ་འདི་ཚུ་ག་ར་བསྡུ་བཞག་མི་ཅིག་ལུ་དངོས་པོ་བསྡུས་པ་ཟེར་ཞུ་ནི། ད་འབྱུང་ཁུངས་བཤད་པའི་གི་གནས་སྐབས་ནང་ལུ་ང་བཅས་ག་ཅི་ར་ལྷབ་ཚར་ཡི་ཟེར་བ་ཅིན་དང་པ་འབྱུང་ཁུངས་ཟེར་མི་ག་བཟུམ་ཅིག་ཨིན་ན། དེ་ལས་ད་འབྱུང་ཁུངས་ཀྱི་ཕྲད་གཉིས་པོ་འདི་ག་ཅི་ར་ཨིན་ན། ཏེ་འབྱུང་ཁུངས་ལུ་འཇུག་ཡུལ་ལྔ་ཡོད་མི་འདི་ཏེ་རེ་རེ་བཞིན་དུ་སྦེ་ཏེ་ག་ར་ནཱ་ལས་མར་བཤད་ཚར་ཡི་ཟེར་ཞུ་ནི། ད་དོན་ཚན་ད་གསུམ་པ་འདི་འབད་བ་ཅིན་འབོད་སྒྲ་གི་སྐོར་ལས་བཤད་ནི། ད་འབོད་སྒྲ་བཤད་པའི་གནས་སྐབས་ནང་ལུ་ཡང་ད་འདི་ནང་ལུ་འབོད་སྒྲ་གི་གོ་དོན་དང་ཕྲད་ཀྱི་དབྱེ་བ་སྦྱོར་ཚུལ་འདི་ཚུ་ནཱ་ལས་མར་དཔེ་དང་བཅས་པ་སྦེ་སྟོན་ནི། དང་པ་འབོད་སྒྲ་ཟེར་མི་འདི་ག་བཟུམ་ཅིག་ལུ་གོ་ནི་སྨོ་ཟེར་བ་ཅིན་ཏེ་མིང་གི་སྔ་ཕྱི་བར་གསུམ་ག་ཏེ་ར་ཨིན་ཏེ་གི་འབད་རུང་ཡང་འབོད་པ་གསལ་བྱེད་ཀྱི་སྒྲ་སྦྱར་ཏེ་གི་སྦེ་ཕར་འབོ་བའི་གི་དོན་སྟོན་མི་ཅིག་ལུ་ཏེ་འབོད་སྒྲ་ཟེར་གོཝ་ཨིན་མས། དེ་ཡང་རྩ་བ་ག་དེ་སྦེ་བཀོད་བཞག་ནུག་ཟེར་བ་ཅིན་སྐད་དང་ཀ་ཡི་འབོད་སྒྲ་སྟེ། ཕལ་ཆེར་མིང་གི་ཐོག་མར་སྦྱོར་ཟེར། ཏེ་འབོད་པ་གསལ་བྱེད་ཀྱི་སྒྲ་འདི་སྐད་དང་ཀ་ཡི་གཉིས་འདི་ཨིན་ཟེར་ཞུ་ནི། ཏེ་དེ་ཡང་ཕལ་ཆེར་ཟེར་བ་ཅིན་མང་ཆེ་ཤོས་ཅིག་མིང་གི་ཧེ་མ་སྦྱར་བཏུབ་ཟེར་ཞུ་ནི། དེ་ཚུ་ག་དེ་སྦེ་སྦྱར་བཏུབ་ཨིན་ན་ནཱ་ལས་མར་རིམ་པ་བཞིན་དུ་སྦེ་བཤད་པ་ཅིན་དང་པ་ཞེ་ས་ཅན་དང་གུས་པའི་གི་ཚུལ་ལུ་ཏེ་ཕར་འབོད་པ་གསལ་བྱེད་ཀྱི་སྒྲ་ཀྱེ་འདི་སྦྱར་དགོ་ཟེར་མས། དེ་ཡང་ག་དེ་སྦེ་སྦྱར་བཏུབ་སྨོ་ཟེར་བ་ཅིན་ཀྱེ་རྒྱལ་པོ་ཆེན་པོ། ཀྱེ་དགེ་བསྙེན་ཆེན་པོ། དངོས་གྲུབ་སྩོལ་ཅིག་ཀྱེ་ཟེར་མར་མིང་གི་མཐའ་མ་ལུ་སྦྱརཝ་ད་ལུ་ཨ་ནེ་སྦེ་ཀྱེ་འདི། ད་རུང་དཔེར་ན་སྙིང་གའི་པདྨའི་གདན་སྟེང་བཞུགས་ཅིག་ཀྱེ་ཟེར་དེ་སྦེ་སྦྱར་བཏུབ་ཟེར་ཞུ་ནི། ད་གཉིས་པ་རང་དང་མཉམ་པ་ལུ་ཏེ་ཀ་ཡེ་འདི་སྦྱར་དགོ་ཟེར་མས། འདི་ག་དེ་སྦེ་སྦྱར་བཏུབ་སྨོ་ཟེར་བ་ཅིན་ཀ་ཡེ་ཟེར་ན་བློ་གསལ་གཞོན་ནུ་ཚོགས་ཟེར་མིང་གི་ཐོག་མ། ཏེ་མིང་གི་མཐའ་མ་ག་དེ་སྦེ་སྦྱར་བཏུབ་སྨོ་ཟེར་བ་ཅིན་སློབ་ཁྲིད་ལ་ལེགས་པར་ཉན་དང་ཀ་ཡེ་ཟེར་སྦྱར་བཏུབ་ཟེར་ཞུ་ནི། དེ་ལས་འདི་བཟུམ་སྦེ་ར་མིང་གི་ཐོག་མ་སྦྱར་བའི་གི་དཔེ་ཅིག་བཀོད་པ་ཅིན་ཏེ་ཀྱེ་བླ་མ་རིན་པོ་ཆེ། ཀྱེ་ཡབ་རྗེ་འཇམ་པའི་དབྱངས། དེ་ལས་མིང་གི་བར་མཚམས་སུ་ཐོབ་པའི་གི་དཔེ་འབད་བ་ཅིན་དབྱངས་ཅན་མ་སྐྱེས་ཤེས་རབ་རྩལ། དེ་ལས་མིང་གི་མཐའ་མ་ལུ་ག་དེ་སྦེ་སྦྱར་བཏུབ་སྨོ་ཟེར་བ་ཅིན་ཏེ་བླ་མ་རིན་པོ་ཆེ་ཀྱེ་བདག་ལ་དགོངས་ཤིག་མགོན་པོ་ཀྱེ་ཟེར་སྦྱར་བཏུབ་ཟེར་ཞུ་ནི། ད་འདི་བཤད་ཚརཝ་དང་གཅིག་ཁར་ལུ་འབོད་སྒྲ་གི་ད་བཤད་པ་འདི་ཨ་ནེམ་ཅིག་སྦེ་མཇུག་བསྡུཝ་ཨིན། འབོད་སྒྲ་བཤད་པའི་གི་གནས་སྐབས་ནང་ལུ་དང་པ་འབོད་སྒྲ་ཟེར་མི་འདི་ག་བཟུམ་ཅིག་ཨིན་ན། འབོད་པ་གསལ་བྱེད་ཀྱི་སྒྲ་འདི་ག་ཅི་ར་ཨིན་ན། ཏེ་དཔེ་དང་བཅས་པའི་ནང་ལས་མར་སློབ་སྟོན་ཞུ་ཚར་ཡི་ཟེར་ཞུ་ནི། ད་ད་རིས་ཐུན་ཚན་ནང་ལུ་ལྷབ་སྦྱང་འབད་ཡོད་པའི་ཏེ་དོན་ཚན་དང་འབྲེལ་བའི་གི་ཏེ་སྦྱོར་ཀློག་ཁག་དག་པ་ཅིག་ནཱ་ལས་མར་བཀོད་དེ་ཡོད་ཟེར་ཞུ་ནི། དེ་ཁྱེད་སློབ་ཕྲུག་རེ་རེ་བཞིན་དུ་གིས་བསམ་གཞིག་འབད་ཞིནམ་ད་ཏེ་ལན་འདི་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཏེ་ག་ར་གིས་གཟིགས་གནང་མི་དེ་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི།